ད་རིས་ང་གིས་སྲུང་ཐུང་ཀུ་ཅིག་བཏང་ནི། སྲུང་གི་དོན་ཚན་གཡུས་ཁའི་མི། ཧེ་མ་གཡུས་སྦས་ཡུལ་ཟེར་ས་ལུ་བསྟན་འཛིན་ཟེར་མི་ཅིག་ཡོདཔ་མས། ཁོ་མི་གཞི་ལེགས་ཤོམ་ལོ་ན་གཞོནམ་ཨིན་པའི་ཁར་ཁོ་གིས་ལཱ་འབད་དགོཔ་མང་ཤོས་ར་ནགས་ཚལ་ནང་ཤིང་དུམ་དྲ་ནི་དེ་ཨིན་མས། ཉིནམ་གཅིག་ཁོང་མི་དྲུག་འབད་མི་སྡེ་ཚན་ཅིག་ཉིནམ་བདུན་གྱི་རྒྱགས་སྐལ་དང་ལག་ཆ་ཚུ་འབག་སྟེ་སོང་ནུག། ནགས་ཚལ་ནང་ལྷོད་དེ་རི་ཁ་ལས་ཤིང་དུམ་ཚུ་ཆུའི་མཐའ་མར་དྲ། དེ་ལས་ཆུའི་མཐའ་མ་ལས་ཤིང་དུམ་ཚུ་ཆུའི་གཞུང་ལུ་བསྐྱལ་ཏེ་ཤིང་དུམ་ཐགཔ་བཏགས་ཏེ་དྲངམ་ད་ལྟོ་ཚང་རྒན་པོ་འདི་ཆུ་གིས་ཆག་ད་ཆི་ནུག། ལྟོ་ཚང་གཞན་བཞི་འགྱོ་མ་ནུམ་པར་སྡོདཔ་ད་བསྟན་འཛིན་གྱིས་ཆུ་ནང་མཆོངམ་ཅིག་རྩལ་རྐྱབ་སྟེ་བཏོན་ཚུགས་ནུག། ཁོང་ཆ་ཁྱབ་རབ་རུབ་བཏང་སྟེ་རྒན་པོ་གི་རྐངམ་ལགཔ་རྨ་ཐོན་ཡོད་མི་འདི་སྨན་བཅོས་འབད་དེ་དུས་ཡུན་འགོརཝ་ལས་དེ་ཚེ་ཞག་ཡང་དེ་ཁར་ལུས་སོ་ནུག། ཕྱི་རུ་རྒན་པོ་འདི་ན་ཟུག་གིས་དྲག་མ་ཚུགས་པར་ཞག་ཉལ་མ་ཚུགས་པའི་བར་ན་སྡུག་པའི་རྒྱུ་ལས་ཀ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 ་ཟེར་སྐད་རྐྱབ། རྨ་ཡོད་སའི་རྐངམ་གུ་ཧབ་ཧུབ་ཟེར་དྲིམ་ཧུམ་ཅིག་བདའ་མི་ཅིག་ཐོན་ཏེ་ཁོ་ར་རྐྱངམ་གཅིག་ཁུ་སིམ་སིམ་སྦེ་སྡོད་པའི་བར་ན་རྡོག་པའི་རྩ་བ་ལས་ཨ་ཧུ་ཧུ་ཟེར་སྐད་སྦོམ་ཅིག་རྐྱབ་ནུག། དེ་ལས་ལྟོ་ཚང་བཞིཔོ་འདི་གཉིད་ནང་ཡར་ལོངམ་ཅིག་ཧམ་ཐང་མེདཔ་ཅིག་གིས་ཝའི་ཨ་ཧུ་ཧུ་ཟེར་སྤུངས་ཏེ་འོངམ་ལས་ཁོང་ཆ་ཁྱབ་སྐད་ལོག་ཤོར་ཡི་ར་ཕྱི་ཁར་ཐོན་ཡར་སོ་ནུག། བསྟན་འཛིན་གྱིས་ནདཔ་རྒན་པོ་བདག་འཛིན་འཐབ་སྟེ་སྣ་དུང་ནང་ཧམ་དང་ཁོང་གཉིས་འཛིང་ནི་འགོ་བཙུགས་ད་ནུག། ཕྱི་ཁར་ཐོན་འགྱོ་མི་ཚུ་ཧམ་ཁལ་གཅིག་དེ་ཅིག་གིས་གཅིག་ཤུལ་གཉིས་ཤུལ་སྦེ་བདའ་སྟེ་ག་ར་ཤིང་སྦོམ་ཅིག་གི་ཕྱི་ཏོ་ཁར་བསྐྱལ་ད་ནུག། བསྟན་འཛིན་དང་ཧམ་གཉིས་བཟོ་ནི་མེདཔ་ཅིག་འཛིངམ་ད་ཧམ་གྱིས་ཡར་ལོངས་ཏེ་ཁོ་གིས་ངར་ཟེར་ཁ་བགྱང་སྟེ་འོངམ་ད་ཁོ་གི་ལགཔ་གཡསཔ་བཟོ་ཕོ་བཅམ་སྟེ་ཧམ་གྱི་ཁ་ནང་བཙུགས་གཅིག་གིས་ར་ཏོ་འབད་ད་ནུག། ཧམ་གྱི་ཁ་ནང་ལས་ལགཔ་གཅིག་ཁར་བཏོན་ལོང་མེད་པར་ཧམ་གཞན་མི་ལྔ་འོངས་ཏེ་ནདཔ་གི་རྐངམ་བཤེད་སྦེ་དྲིལ་དྲིལ་སར་ཚལ་མ་གྱིམ་འགྱོཝ་ད་ཁོ་གིས་ཆུ་རུལ་རྡོ་ལག་པར་བཅམ་སྟེ་ཧམ་རེ་རེ་གི་མགུ་ཏོ་ཁར་ཐེངས་ཕོ་གསུམ་གསུམ་རེ་བླུགས་བྱིནམ་ད་ཧམ་ག་ར་མིག་ཏོ་ཁ་ལས་མེ་འབར་ས་ཨིན་ན་གཏམ་ཨིན་ན་མ་ཤེས་པར་སྐད་ལོག་ཤོར་ཡི་ར་འགྱོ་ཡར་སོ་ནུག། ལའིཀ་ཅིག་ཤེར་ཅིག་ཏེ་ནཱ་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།